ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ད་གླིང་གེ་སར་རྒྱལཔོ་འདི་གིས་སེང་ལྕམ་ལུ་དེ་ལས་ཏེ་ད་མོ་གིས་མར་ལས་ཕུལ་བའི་གི་ཡི་གུ་འདི་གི་ལན་འདི་ཏེ་གླིང་གེ་སར་རྒྱལཔོ་འདི་གིས་ཏེ་དེ་སྦེ་བཏང་ཡི་ཟེར་ཨིན་མས་སྨོ་ལགས། ད་ཡི་གུ་འདི་ཏེ་ད་ཡ་ཟེར་སེང་ལྕམ་འབྲུག་མོ་ཁྱོད་ཀྱིས་འབད་ས་ཅི་རུང་ར་ཁྱོད་ཀྱི་ཁ་ཐུག་ལས་ད་བསྟན་པ་དང་སེམས་ཅན་གྱི་དོན་ལུ་མནོ་བསམ་བཏང་སྟེ་གི་སྦེ་ཏེ་ཨ་ནི་ཚུན་ཚོད་ཀྱི་དཀའ་བ་ཁྱད་དུ་བསད་ངལ་བ་དང་དུ་བླངས་ཏེ་གི་སྦེ་ཏེ་ཨ་ནི་ཚུན་ཚོད་ཀྱི་ཏེ་དམ་ཚིག་བསྲུང་སྟེ་ཏེ་སྡོད་མི་འདི་ལུ་ཏེ་སྡོད་ཡི་ཟེར་མི་གི་གནས་ཚུལ་འདི་ཏེ་ང་གིས་གོ་ནི་འདི་གིས་ཏེ་ག་ཅི་གི་ཐད་ལས་འབད་རུང་ར་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ད་ཁྱོད་ལུ་ཏེ་བཀའ་དྲིན་དགའ་ཚོར་ཡོད་ཟེར། ད་ཨ་ནི་བཟུམ་སྦེ་ཁྱོད་ཀྱིས་ཨ་ནི་ཚུན་ཚོད་ཁྱོད་ར་ལུ་དཀའ་ལས་བྱུང་རུང་ར་ཏེ་དམ་ཚིག་ཨ་ནི་ཚུན་ཚོད་ཐུབ་མི་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ད་གེ་སར་ང་ར་བཟུམ་ཅིག་འབད་ས་ཅི་རུང་ར་ད་བདུད་ཀྱི་གཡུས་འདི་ཏེ་ཆོས་ལུ་བསྒྱུར་སོ་ཡི་ཟེར་སླབ་མས། ད་ལོ་གཉིས་དང་གསུམ་ལང་མས། ད་བདུད་ཀྱི་ལུངམ་འདི་བདུད་ཀྱི་གཡུས་འདི་ཏེ་ཆོས་ལུ་བསྒྱུར་ཏེ་གི་སྦེ་ད་ང་རའི་གི་ལཱ་དང་བྱ་བ་ད་དེ་ཚུ་ལྷག་འཕྲོ་མེད་པར་ཏེ་ག་ར་གྲུབ་སོ་ཡི་ཟེར། ད་ང་ཡུན་མ་འགྱངས་པར་མཚན་ཉིད་སྟོན་ཏེ་ར་དེ་ལས་འདི་འོང་ནི་ཨིན་ཟེར་འོང་ནི་འབད་དོ་ཟེར། ད་ང་མ་ལྷོད་པའི་གི་ཧེ་མ་ལུ་ཏེ་དང་པ་ར་ད་ནཱ་ལས་ཕར་བརྩིས་པའི་གི་ཞག་10གྱི་རྒྱབ་ཁ་ལས་ད་འཇང་དང་དེ་ལས་འདི་འཇང་གི་བློན་པོ་དང་ཁོང་དཔོན་གཉིས་ཡོད་དོ་མས་ཡར་ལུ་བདུད་ཀྱི་གཡུས་ཁ་ལུ། ཨ་ནི་གཉིསཔོ་འདི་ལུ་རེ་རེ་ལུ་དེ་ལས་དམག་4000གིས་བསྐོར་ཏེ་གི་སྦེ་དེ་ལས་དམག་4000སྦེ་ཁོང་འོག་ལུ་ཨ་ནི་སྦེ་འབད་ཞིནམ་གླིང་གི་ཁ་ཐུག་ལུ་བཏང་ནི་གི་ཧོར་གྱི་ཁ་ཐུག་ལུ་བཏང་ནི་གི་རྩིས་རྐྱབ་དོ་ཟེར། དམག་བདུད་ཀྱི་དམག། ད་ང་བཅས་ར་གཉིས་ཏེ་མ་ཕྱད་པར་ཡུན་རིངམོ་ཡར་སོ་ཡི་ཟེར། ད་ཨ་ནི་འབད་ནི་འདི་གིས་ངེ་གི་སེམས་ཁ་ལུ་ཏེ་ད་ཁྱོད་དང་ཕྱད་ནི་འདི་སེམས་ཀྱི་གཏིང་ལས་ར་དེ་ལས་ཏེ་མནོ་བསམ་བཏང་དོ་ཟེར། དེ་སྦེ་ར་སེམས་ཀྱི་གཏིང་ལུ་བཅངས་ཏེ་ར་ཡོད་ཟེར། ད་རྐྱེན་དང་བར་ཆད་མེད་པར་དེ་ལས་ཏེ་དུས་ཡུན་མ་རིང་བར་ཞལ་མྱུར་དུ་མཇལ་ནི་གི་སྨོན་ལམ་ཡོད། ཁྱོད་ཐེ་ཚོམ་ག་ནི་ཟ་མི་དགོ་ཟེར། ཁྱོད་དོགས་པ་ག་ནི་ཟ་མི་དགོ་ཟེར། དེམ་ཅིག་གི་བར་ན་ཁོ་ལུ་ཁྱོད་སེམས་ཚ་གྱང་མ་ལང་ཟེར། ད་ཨ་ནི་སྦེ་ཡི་གུ་འདི་ཨ་ནི་སྦེ་བྲིས་ཟེར་མས། གེ་སར་ནོར་བུ་དགྲ་འདུལ་གྱིས་ཏེ་ཡི་གུ་གི་མཇུག་ལུ་བདུད་ཀླུ་བཙན་གྱི་ཕོ་བྲང་ནང་ལས་སྤེལཝ་ཨིན་ཟེར། ད་ཡི་གུ་འདི་གི་བྲི་ས་གི་གཞི་འདི་གོས་ཆེན་སེརཔོ་ཅིག་ཁ་ལུ་བྲིས་སྦེ་ད་ཨ་ནི་སྦེ་བཏང་ཡི་ཟེར་ཨིན་པས། ད་ཨ་ནི་ཡི་གུ་འདི་ཏེ་བྱ་བླ་བྱ་ཁྲུང་ཁྲུང་སྤུན་གསུམ་འདི་ལུ་ཏེ་སྤྲོད་སྦེ་བཏངམ་ད་ལུ་ད་དེ་ལས་ཏེ་བྱ་འདི་ཚུ་གིས་ཏེ་ཡི་གུ་འདི་འབག་སྦེ་དེ་ལས་ཏེ་འཕུར་ཡར་སོ་ཡི་ཟེར་ཨིན་པས་ལགས། ད་དུས་ཚོད་ཨ་ནི་གི་སྐབས་ལུ་གླིང་གེ་སར་རྒྱལ་པོའི་གི་སྐུ་མདུན་ལུ་དེ་ལས་ཏེ་རྒྱ་བློན་མ་ཎི་ཕ་ལ་ཟེར་མི་འདི་དང་ལྗང་སྲས་ཟླ་ཁྲི་སྨིན་དྲུག་ཟེར་ཨ་ནི་ཁོང་གཉིས་ཡོད་པའི་ཟེར་ཨིན་མས། གཅིག་བློན་པོ་ཨིན་མས། གཅིག་སྲས་ཨིན་མས་ཡར་ལུ། ཨ་ནི་ཁོང་གཉིས་ཡོདཔ་ད་ལུ་ད་གླིང་གེ་སར་རྒྱལཔོ་གིས་ཏེ་ཁོང་གཉིས་ལུ་བཀའ་གནང་ཡི་ཟེར་མས། ཡ་ད་འབདན་ཁྱེད་གཉིས་ཀྱིས་ད་ནཱ་བདུད་ཀྱི་ཡུལ་ལུ་ཡོད་མི་གི་ཏེ་དམག་རེ་རེ་གི་དམག་4000མེན་མས་ལགས། ཁྱེད་རེ་རེ་གི་འོག་ལུ་དམག་2000རེ་2000རེ་དམག་2000 2000བསྡུ་ལང་འབད་ཞིནམ་ལས་ད་ཉིནམ་ད་རེས་ལས་བརྩིས་པའི་གི་ཞག་10དེ་ཅིག་གི་ནང་ན་ལུ་བདུད་ཀྱི་ཡུལ་ལས་གླིང་གི་ཁ་ཐུག་ལུ་དམག་འདི་ཐོན་ཚུགསཔ་ཅིག་སྦེ་ཁྱེད་གཉིས་ཆ་འདི་གིས་སྦེ་དེ་ལས་ཏེ་གྲ་སྒྲིག་རྐྱབ་དགོ་སྨ་རེ་ཟེར། ད་དེ་ལས་འདི་གི་ཤུལ་བདའ་སྟེ་གི་སྦེ་ཞག་10གྱི་རྒྱབ་ཁ་ལས་ད་ང་ར་དང་དེ་ལས་ཏེ་མེ་བཟའ་དེ་ལས་འཁོར་དང་བཅས་པ་ཐོན་ཏེ་གི་སྦེ་ཏེ་གླིང་གི་ཁ་ཐུག་ལུ་འོང་ནི་གི་རྩིས་ཨིན་ཟེར། ད་ཁྱེད་ཉིནམ་10གྱི་ཧེ་མ་སོང་། ང་བཅས་ཉིནམ་10གྱི་ཤུལ་མ་ཐོན་འོང་ཟེར། ད་ང་བཅས་ག་ར་ག་དེ་སྦེ་ཨིན་ཟེར་ཅི་རུང་ར་དེ་ལས་གནམ་ལོ་ཆུ་ཕོ་ཁྱི་ཨིན་ཟེར་སླབ་མས། ཟླཝ་དང་པའི་གི་ཚེས་1ལུ་དེ་ལས་གླིང་གི་ས་ཆ་གི་ཡུལ་རི་མོ་བཞི་འདུག་ཟེར་ཡོད་དོ་མས། ཨ་ནི་ནང་ལུ་ང་བཅས་ག་ར་ཨ་ནི་ཁ་ལུ་གཅིག་ཁར་ལུ་འཛོམས་ནི་ཨིན་སྨ་རེ་ཟེར་ནི་མི་གི་ལོ་རྒྱུས་འདི་དེ་ལས་ཞིབ་ཆ་སྦེ་གསུངས་ཡི་ཟེར་ཨིན་མས། ད་ཁོང་གཉིས་ཀྱི་ཁ་ཐུག་ལས་ལགས་སོ་ཟེར་དེ་ལས་ཏེ་ཞུ། དེ་ལས་ཏེ་ཕྱག་དབང་ཞུ་སྦེ་ཞིནམ་ཏེ་ཁོང་གཉིས་རང་རང་སོ་སོ་གི་དེ་ལས་ཏེ་ཕོ་བྲང་ནང་ལུ་ལོག་སོང་ཡི་ཟེར་མས། རང་རང་སོ་སོ་གི་རྫོང་ནང་སོང་མི་ཤུལ་དེ་ལས་རང་གི་འོག་ལུ་ཡོད་མི་གི་དེ་ལས་དམག་འདི་ཚུ་དེ་ལས་དུས་ཚོད་ར་དམག་ཚུ་བསྡུ་དགོ་པའི་གི་བཀོད་རྒྱ་འདི་ཚུ་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཞག་10ལངམ་ཅིག་ཏེ་དམག་འདི་ཚུ་གི་གྲ་སྒྲིག་ག་ར་ཚུདཔ་ཅིག་ཏེ་བདུད་ཀྱི་དམག་འདི་རུ་ཁག་གཉིས་སྦེ་དེ་ལས་ཏེ་ཤོག་ཁག་གཉིས་སྦེ་བགོ་ཡི་ཤུལ་དེ་ལས་ཏེ་གཅིག་གིས་འགོ་དཔོན་ དམག་འདི་ལུ་དེ་ལས་གཡས་རུ་དང་གཡོན་རུ་ཟེར་གཡས་ཀྱི་ཤོག་ཁ་དང་གཡོན་གྱི་ཤོག་ཁ་ཟེར་གཉིས་སྦེ་ཕྱེ་ཞིནམ་ད་རྒྱལཔོ་གེ་སར་གྱི་སྐུ་མདུན་བཅར། ད་ཨ་ནི་སྦེ་ཕྱག་དབང་ཞུ། ཏེ་འབད་ཞིནམ་ལོ་རྒྱུས་འདི་ཚུ་ག་ར་ཞུ་སྦེ་འབད་ཞིནམ་ད་གཡས་ཀྱི་དམག་གི་དེ་ལས་རུ་འདྲེན་ད་ཨ་ནི་གི་དཔོན་འདི་དེ་ལས་ཏེ་རྒྱ་བློན་མ་ཎི་ཕ་ལ་གིས་འབད། གཡོན་གྱི་དམག་གི་རུ་འདྲེན་འདི་གི་དཔོན་འདི་རྒྱལ་སྲས་གཡུ་ཁྲི་རྒྱལ་སྲས་ཟླ་ཁྲི་སྨིན་དྲུག་ཟེར་མི་ཁོ་གིས་འབད་སྦེ་ད་ཁོང་གཉིས་ཀྱིས་གཙོས་པའི་གི་བདུད་ཀྱི་དམག་40000་ཐམ་པ་ཏེ་བདུད་ཡུལ་ལས་སྦེ་དེ་ལས་ཏེ་གླིང་གི་ཁ་ཐུག་ལུ་ཏེ་རིམ་པ་བཞིན་དུ་གི་སྦེ་དེ་ལས་དེ་སྦེ་སོང་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་དེ་ལས་བྱ་ཁྲུང་ཁྲུང་སྤུན་གསུམ་དེ་དེ་ལས་ཏེ་རིམ་པ་བཞིན་དུ་སྦེ་བདུད་ཡུལ་ལས་འཕུར་ཏེ་གི་སྦེ་མར་ཧོར་གྱི་གཡུས་ཁ་ལུ་སེང་ལྕམ་འབྲུག་མོ་བཞུགས་སའི་གི་དེ་ལས་ཏེ་ཕོ་བྲང་དཀར་པོ་བསམ་འགྲུབ་ཟེར་མི་འདི་ནང་ལུ་དེ་ལས་ཏེ་ལྷོད་དེ་གི་སྦེ་དེ་ལས་ཡི་གུ་གཏམ་དང་ལོ་རྒྱུས་འདི་ཚུ་མ་བཏུབ་བཏུབ་སྦེ་རྒྱས་ཤིང་རྒྱས་པ་སྦེ་ཞུ། དེ་ལས་ལོ་རྒྱུས་འདི་ཞུ་བའི་ཁར་ལུ་དེ་ལས་ཡི་གུ་འདི་སེང་ལྕམ་གྱིས་དེ་ལས་འདི་ལུ་ཕུལཝ་ད་ལུ་ད་གནམ་མེད་ས་མེད་མོ་གེ་སར་རྒྱལ་པོའི་གི་ཕྱག་བྲིས་འདི་མཇལཝ་ཙམ་ཅིག་གིས་ར་གེ་སར་རྒྱལཔོ་ངོ་མ་དང་ཏེ་མཇལ་རྒྱུ་བཟུམ་གྱི་ཏེ་གནམ་མེད་ས་མེད་སེམས་ཁ་ལས་དགའ་བ་དང་སྤྲོ་བ་འདི་ཚུ་ཤར་ཡི་ཟེར་ཨིན་མས་ལགས། མ་མཇལ་བར་ཡུན་རིངམོ་ཡར་སོང་མི་རྐྱེན་གྱིས་སྦེ་དེ་ལས་ཏེ་གེ་སར་རྒྱལ་པོའི་གི་ཞལ་གྱི་དཀྱིལ་འཁོར་འདི་དེ་ལས་ཏེ་སེམས་ཁ་ལུ་དེ་ལས་ཏེ་ཁྲ་ལམ་ལམ་སྦེ་ཏེ་ཨ་ནི་སྦེ་ཤར་ཏེ་གི་སྦེ་དེ་ལས་ཏེ་དེའི་སྐབས་ལུ་ཏེ་གེ་སར་རྒྱལཔོ་འདི་གནམ་མེད་ས་མེད་ཤུགས་སྦེ་ར་དྲན་པའི་གི་སྟབས་ཀྱིས་སྦེ་འབད་ཞིནམ་ཐེངས་མ་ཅིག་དེ་ནང་ལུ་ཏེ་དྲན་མེད་ཀྱི་ཡར་སོ་ལོ་ཟེར་ཨིན་མས་ལགས། ད་ལོག་སྟེ་གི་སྦེ་དེ་ལས་ཏེ་དྲན་མེད་ཀྱི་སངས་ཏེ་གི་སྦེ་དེ་ལས་ཕྱག་བྲིས་འདི་དེ་ལས་ཏེ་ཚུར་ལེན་ཞིནམ་ཏེ་དང་པ་ར་ཡར་སྤྱི་བོ་ལུ་བཀོད་སྦེ་འབད་ཞིནམ་དེ་ལས་ཡི་གུ་འདི་དེ་ལས་ལྷག་ཅི་ཨིན་ཟེར་ཨིན་པས། ཡི་གུ་འདི་ལྷག་བལྟཝ་ད་ལུ་གེ་སར་རྒྱལཔོ་ཁོ་རའི་གི་གསུང་ངོ་མ་ཨིནམ་ཁོ་རའི་གི་ཕྱག་བྲིས་ངོ་མ་ཨིནམ་དེ་ལས་ཏེ་ཧ་གོ་ནི་འདི་གིས་ཏེ་མོ་ཡང་གནམ་མེད་ས་མེད་ཞལ་ངོ་མ་མཇལ་རྒྱུ་བཟུམ་མའི་གི་ཉམས་ཤར་སྣང་བ་ཤར་ཏེ་དགའ་བ་དང་སྐྱོ་བ་གཅིག་ཁར་སྦེ་ང་བཅས་འབད་བ་ཅིན་དགའ་ལི་ངུ་ལི་ཐལ་ཏེ་གི་སྦེ་དེ་ལས་ཏེ་ཡི་གུ་འདི་ཡི་གུ་འདི་གི་དོན་དག་སེམས་ཁར་བཞག་སྟེ་གི་སྦེ་དེ་ལས་ཏེ་སེམས་འཁྲུལ་ཏེ་གི་སྦེ་ཏེ་ཡི་གུ་འདི་གདོང་ཁར་སྦྱར་སྦེ་ཏེ་ཧ་ལམ་ཅིག་དེ་ནང་ངུ་སྟེ་ཨིན་ཟེར་ཨིན་མས་ལགས། ད་དེ་ལས་ཏེ་གེ་སར་རྒྱལཔོ་ངོ་མ་ཨིན་མི་གི་སྣང་བ་ཤར་ཡི་གུ་འདི་ཆ་བཞག་སྟེ་གི་སྦེ་དེ་ལས་མོ་རའི་གི་ང་བཅས་བཟུམ་ཅིག་འབད་བ་ཅིན་ཏེ་ཧེམ་ནང་བཙུགས་གཟུགས་ཀྱི་ཤ་ཁ་ལུ་སྦྱར་ཏེ་ཨ་ནི་སྦེ་བཞག་ཅི་ཟེར་མས། གནམ་མེད་ས་མེད་དེ་ལས་ཏེ་ཡི་གུ་གི་ད་ཡི་གུ་འདི་མཐོང་རུང་གེ་སར་རྒྱལཔོ་ངོ་མ་ཨིན་མི་གི་སྣང་བ་ཤར་ཏེ་གི་སྦེ་དེ་ལས་ཏེ་ཨ་ནི་ལས་འགོ་བཙུགས་ཏེ་གི་སྦེ་དུས་ནམ་ར་འབད་ཟེར་ཅི་རུང་ར་ཡི་གུ་འདི་སྲུང་སྐྱོབ་བཟུམ་ཅིག་སྦེ་ལུས་དང་འབྲལ་བ་མེད་པར་སྦེ་ཏེ་ཨ་ནི་སྦེ་བཞགཔ་ཨིན་ཟེར་ཨིན་པས་ལགས། མཆོད་པའི་གི་སྐབས་ལུ་མཆོད་བཤམ་ཁ་ལུ་བཞག། ཉལ་བའི་སྐབས་ལུ་ཧང་གུ་ལུ་བཞག། སྡོད་པའི་གི་སྐབས་ལུ་མིག་ཏོ་གིས་མཐོང་ས་ཨ་ནི་སྦེ་བཞག་སྦེ་ཏེ་དེ་ལས་ཏེ་གེ་སར་རྒྱལཔོ་འདི་བྱོན་ནི་མེད་ཟེར་ཅི་རུང་ར་ཏེ་ཁྲལ་ཐེངས་མ་ཅིག་མོ་རའི་གི་བློ་གཏད་བཅོལ་ས་འདི་དེ་ལས་ཏེ་མོ་གི་སེམས་བརྟེན་ས་འདི་ད་ཨ་ནི་ཡི་གུ་འདི་གིས་སྦེ་འབད་ཞིན་ན་ཨ་ཙི་ཙི་མོ་གི་སེམས་འདི་ཨ་ཙི་ཙི་བག་ཆགས་ཏོག་ཏོ་ཚ་སུ་ཅིག་ད་ཨ་ནི་སྦེ་སོང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་རྒྱལཔོ་གུར་དཀར་རྒྱལཔོ་འདི་ཏེ་གནམ་མེད་ས་མེད་དུས་ཚོད་ཡུན་རིངམོ་སྦེ་ཚོར་ཏེ་གི་སྦེ་དུས་ཚོད་ཚང་ནི་མེད་པར་ཞག་རེ་ལུ་ཟླཝ་རེ་ཡར་སོང་བའི་གི་དེ་ལས་ཏེ་སྣང་བ་ཤར་ཏེ་གི་སྦེ་ཨ་ནི་སྦེ་ཉིནམ་ཉིན་རེ་བཞིན་དུ་དུས་ཚོད་རྩིས་ཏེ་གི་སྦེ་ད་ཨ་ནི་སྦེ་ཟླཝ་གཅིག་འདི་དེ་ལུ་རྫོགས་ནི་མེད་པར་ལོ་100་དེ་ཅིག་གི་སྣང་བ་ཤར་ཏེ་གི་སྦེ་གནམ་མེད་ས་མེད་ཡུན་རིངམོ་གི་སྣང་བ་ཤར་ཏེ་གི་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་ཟླཝ་གཅིག་ཟེར་མི་འདི་ཚངམ་ཅིག་དེ་ལས་དེ་ཚེ་གི་ཉིནམ་འདི་ལུ་ར་ཤན་པ་རྨེ་རུ་རྩེ་བཀའ་གནང་ཡི་ཟེར་མས། ད་འབདན་ང་བཅས་གཉིས་ཕར་འགྱོ་ནི་གི་དུས་ཚོད་རན་ཅི་ཟེར་ཞིནམ་ཏེ་ཐང་རྩེ་གཡུ་འབྲུག་འདི་ཕར་མོ་དང་གཅིག་ཁར་ཡོད་སྨོ། སེང་ལྕམ་དང་གཅིག་ཁར་ལུ། ཏེ་ཁོང་དཔོན་གཡོག་གཉིས་ག་ཡང་ཕྱག་ཞུ་མི་མ་འཁྱིད་པས། ཁོང་ར་གཉིས་རྐྱངམ་ཅིག་ཆིབས་འདི་ཁར་ཆིབས་སྦེ་འབད་ཞིནམ་ཕོ་བྲང་གི་ཁ་ཐུག་སོང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་སེང་ལྕམ་འདི་ཟླཝ་ཚང་ནི་གི་ཞག་25་ལང་མི་ག་ལས་ཏེ་གནམ་མེད་ས་མེད་དོ་རུང་གེ་སར་འདི་བྱོན་ནི་མེད་ན་དུས་ཚོད་ཚང་སྟེ་ཟླཝ་ཚང་སྟེ་དུས་ཚོད་རན་ཆི་སྦེ་སྦེ་ད་དེ་ལས་ཏེ་དྲོ་པ་ནམ་ནམ་ལས་འགོ་བཙུགས་ཏེ་གི་སྦེ་ཕྱི་རུ་ནམ་མ་སོང་ཚུན་ཚོད་ཀྱི་ནང་འཁོད་ལུ་ཕོ་བྲང་གི་རབ་གསལ་ནང་ལས་ཕར་དེ་ལས་ཏེ་མ་འོང་ག་མ་བྱོན་ག་མནོ་བལྟཝ་ད་ས་ར་ཨ་ནི་སྦེ་གཟིགས་གཟིགས་ས་ར་ཨ་ནི་སྦེ་བཞུགས་ཟེར་མས། ཕྱི་རུ་གི་རི་དྭགས་འདི་དེ་ལས་ཏེ་སྒོ་ཅིག་ཧྲོག་ཟེར་དཀྲོག་རུང་དེ་ལས་ག་ཅི་ཅིག་ཧྲོག་ཟེར་དཀྲོག་རུང་གེ་སར་བྱོན་མེན་ན་ཟེར་དེ་ཤུལ་ལས་ར་ཡར་ལོང་ཡར་བཞེངས་སྒོ་ཕྱེ་བལྟ་སྒོ་ཕྱེ་བལྟ་སྟེ་གི་སྦེ་ཨ་ནི་སྦེ་ སྡོད་སྡོད་པའི་གི་བར་ན་ར་ཞག་ལྔ་པའི་གི་དུས་ཚོད་དེ་རིམ་པ་བཞིན་དུ་རྫོགས་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་རྒྱལཔོ་གེ་སར་འདི་བྱོན་ནི་མེད་པར་གནམ་མེད་ས་མེད་མོ་ཐུགས་མུག་ཡིད་མུག་རྩེ་མོ་ལངས། ག་དེ་སྦེ་འབད་ནི་ན་མ་ཤེས་པར་དེ་ལས་ཏེ་ཐོ་ར་མོ་ར་གི་ན་བཟའ་འདི་ཚུ་གི་མགུ་ཏོ་སྤུ་ད་ཨ་ནི་སྦེ་ར་ཏེ་བཤུམས་ཏེ་གི་སྦེ་ངུ་སྟེ་གི་སྦེ་ད་ཨ་ནི་སྦེ་ར་དེ་ལས་ཏེ་སྡོད་ཅི་ཟེར་ཨིན་པས་ལགས། ད་དེ་ཚེ་ཏེ་ད་ཨ་ནི་སྦེ་སྡོད་སྡོད་པའི་ནང་ར་ཏེ་ཁོང་གིས་ཡར་ལས་མར་ཕོ་བྲང་ནང་ལས་མར་བལྟཝ་ད་འབད་བ་ཅིན་དོ་རུང་གུར་དཀར་རྒྱལཔོ་འདི་དང་ཤན་པ་རྨེ་རུ་རྩེ་གཉིསཔོ་འདི་ཏེ་འོང་ནི་ཟེར་མི་འདི་ཆུ་བ་ཅིག་རྒྱུག་སྦེ་ཐལ་སི་ལོང་ལོང་སྦེ་རྟ་རྒྱུག་བཏང་སྟེ་ད་ཨ་ནི་སྦེ་མཐོངམ་ཅིག་དེ་ལས་ཏེ་ཕྱག་ཞུ་མི་འདི་ཚུ་གིས་སེང་ལྕམ་དང་ཐང་རྩེ་གཡུ་འབྲུག་གཉིས་ལུ་གནང་བ་ཞུཝ་ད་ལུ་དེ་ལས་དེ་ཤུལ་ལས་ར་དེ་ལས་ཏེ་ཐང་རྩེ་གཡུ་འབྲུག་དང་སེང་ལྕམ་གཉིསཔོ་འདི་གིས་ཏེ་མར་ང་བཅས་བཟུམ་ཅིག་འབད་བ་ཅིན་རྒྱལ་སྒོ་སྒོ་དང་ཕུ་བཟུམ་ཅིག་འབད་བ་ཅིན་སྒོ་ར་སྒོ། ཨ་ནི་གི་རྩ་བ་ལུ་དེ་ལས་ཁོང་གཉིས་དེ་ལས་བྱོན་ས་ལུ་ཏེ་ཕྱག་དབང་ཐོན་ཡི་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་ཏེ་ཐང་རྩེ་གཡུ་འབྲུག་གིས་དཔོན་གུར་དཀར་རྒྱལཔོ་དེ་གི་ཆིབས་ཁ་འདི་ཚུ་བླངས། དེ་ལས་ཏེ་ནང་ན་ལུ་གདན་དྲངས་ཡི་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་དེ་ལས་སེང་ལྕམ་དང་གུར་དཀར་རྒྱལཔོ་གཉིསཔོ་འདི་དེ་ལས་ཏེ་ཞལ་འཛོམས་གནང་ནི་གི་དོན་དུ་ལུ་གདན་གཅིག་གི་ཐོག་ལུ་བཞུགས། དེ་ལས་གསོལ་ཇ་འདི་ཚུ་བཞེས། ཆབ་ཆུ་འདི་ཚུ་བཞེས་སྦེ་དེ་ལས་གཅིག་གིས་གཅིག་ལུ་དེ་ལས་ཏེ་ག་དེ་སྦེ་སྐུ་དེ་སྦེ་ལགས་ཟེར་གྱི་ལོ་རྒྱུས་སླབ་སོངམ་ད་ལུ་དེ་ལས་ཏེ་གུར་དཀར་རྒྱལཔོ་འདི་གིས་དེ་ལས་ཏེ་ལོ་རྒྱུས་དེ་སྦེ་གསུངམ་ཨིན་མས་ཟེར་མས། ཡ་ཀྱེ་མ་ཟེར། ད་རྒྱལ་མོ་ཟེར་ཨ་ཞེ་མེ་ཏོག་སྒྲོན་མ་ཟེར། ཁྱོད་ཚུར་ཉན་ད་ཟེར་སླབ་མས། ཚུར་གསན་ད་ཟེར་མས། ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ཟླཝ་གཅིག་ཨ་ནི་སྦེ་འགོར་དགོཔ་ཐོན་ཡི། ཞག་ཡུན་རིངམོ་སྦེ་སྡོད་པའི་གི་སྣང་བ་མ་ཤར་ག་ཟེར། ཐུགས་མ་སུན་ག་ཟེར། ཐུགས་ལུ་སྐྱོ་བ་མ་བྱུང་ག་ཟེར། ག་དེ་སྦེ་ཨིན་ཟེར་ཅི་རུང་ར་ད་རེས་ཞལ་དངོས་སུ་སྦེ་མཇལ་ནི་འདི་གིས་སེམས་ང་འདི་སེམས་ཁར་གནམ་མེད་ས་མེད་དགའ་བ་དང་སྤྲོ་བ་བྱུང་ཡི། ཁྱོད་དེ་སྦེ་བྱུང་དོ་གོ་ཤིག་ཟེར། ད་ཉིནམ་ད་རེས་ལས་འགོ་བཙུགས་ཏེ་གི་སྦེ་ཕོ་བྲང་ངེ་གི་ཕོ་བྲང་ཡར་གཟིགས་དཀར་ཆེན་ནང་ལུ་ཏེ་བྱོན་གེ་ཟེར། ད་དེ་ནང་ལུ་བྱོན། དེ་ལས་ཏེ་དགའ་བ་དང་སྤྲོ་བའི་ངང་ལུ་ད་ཨ་ནི་སྦེ་ལོངས་སྤྱོད་དེ་གི་སྦེ་ཏེ་སྡོད་པར་བྱོན་གེ་ཟེར། ད་ཁྱོད་ཀྱི་ཐུགས་ཀྱི་རེ་བ་བསམ་པའི་གི་རེ་བ་འདི་དེ་ལས་རྫོགས་ཅི་ག་ཟེར། ངེ་གི་ཡིད་འཕྲོག་མ་ཟེར། ད་ཨ་ནི་སྦེ་གུར་དཀར་རྒྱལཔོ་འདི་གིས་ད་ཨ་ནི་སྦེ་གསུངམ་ད་ལུ་དོ་རུང་ཏེ་སེང་ལྕམ་འབྲུག་མོ་འདི་གིས་མནོ་བསམ་བཏང་ཡི་ཟེར་མས། ཝའི་ད་ག་དེ་སྦེ་འབདཝ་དྲག་ག་སྨོ་ཟེར། ད་ཨིན་རུང་དོ་རུང་ཐབས་ཤེས་ཅིག་སྟོན་ཞིནམ་ལས་ཞག་བདུན་ཕར་འགྱངས་རྐྱབ་དགོ་པས་ཟེར། ཞག་བདུན་ཕར་ཕུད་ཚུགས་པ་ཅིན་དེ་ཅིག་གི་བར་ན་ལུ་འདི་གེ་སར་རྒྱལཔོ་འདི་ལོག་སྟེ་གི་བྱོན་ར་བྱོན་འོང་ཟེར། དེ་ལས་འདི་མོ་གིས་དེ་སྦེ་ཐུགས་བཞེད་གནང་མི་ཤུལ་ད་ད་རེས་འདི་ཁག་ཆེ་དུས་ཚོད་ཅིག་མས། ད་རེས་དེ་ལས་འདི་ཧོར་གུར་དཀར་རྒྱལཔོ་ཁོ་ལུ་སེམས་ཀྱི་གཏིང་ལས་ར་དགའ་དོ་བཟུམ་གྱི་རྣམ་འགྱུར་ཅིག་དང་སེམས་ཀྱི་གཏིང་ལས་ཁོ་གི་ཡིད་མགུ་ཚུགས་མི་གི་དེ་ལས་འདི་འབད་བཞག་བཅའ་བཞག་བློ་རྣམ་འགྱུར་ཅིག་སྟོན་མ་ཚུགས་པ་ཅིན་ད་རེས་ད་ངེ་གི་ལག་པ་འདི་ལེགས་ཤོམ་ཅིག་སྦེ་མཐར་མི་ཕྱིན་ནི་མས་ཟེར་ཐུགས་བསམ་བཞེས་པའི་ཤུལ་ཏེ་མོ་གིས་དེ་ལས་འདི་གུར་དཀར་རྒྱལཔོ་འདི་ལུ་ཞུ་ཡི་ཟེར་མས། ལགས་སོ་ཟེར། ཨེ་མ་རྒྱལ་པོ་རིན་པོ་ཆེ་ཟེར། གནམ་གྱི་སྲས་ཁྱོད་ཚུར་གསན་ད་ཟེར། ང་དེ་སྦེ་ར་ཨིན་ཟེར་མས། ཁྱོད་ཀྱིས་གསུང་དོ་བཟུམ་སྦེ་ངེ་གི་ལུས་འདི་ད་ལྟོ་འདི་ནང་ལུ་ཕོ་བྲང་བསམ་འགྲུབ་དཀར་ཆེན་འདི་ནང་ལུ་ཏེ་སྡོད་ས་ཅི་རུང་ར་སེམས་འདི་ལྟ་བུ་ན་བུ་ཁྱོད་ཀྱི་ཁ་ཐུག་ལུ་གཡོ་འགྱོ་སྟེ་གི་སྦེ་ཁྱོད་ར་དྲན་ཁྱོད་ར་མནོ་བསམ་བཏང་སྟེ་གི་སྦེ་ང་ལུས་དང་སེམས་གཅིག་ཁར་མེད་པར་སྦེ་གནམ་མེད་ས་མེད་ཞག་ཡུན་རིངམོ་སྡོད་པའི་གི་སྣང་བ་ཤར། སེམས་གནམ་མེད་ས་མེད་སུན། ད་ཨ་ནི་སྦེ་དེ་ལས་ཏེ་སྡོད་ཅི་ཨིན་ཟེར། ད་ཨིན་ཟེར་ཅི་རུང་ར་ང་རའི་གི་གཟུགས་འདི་ལུ་འདི་སྐྱོན་ག་ནི་ཡང་མ་ཕོག་ཟེར། ད་སྒྱུ་ལུས་འདི་ལུས་འདི་ལུ་དེ་ལས་ཏེ་རྐྱེན་དང་བར་ཆད་མི་འབྱུང་ནི་གི་དོན་དུ་ལུ་རྗེ་བཙུན་སྒྲོལ་མ་ལུ་གསོལཝ་བཏབ། ད་ཨ་ནི་སྦེ་དེ་ལས་ཏེ་ཟླཝ་གཅིག་འདི་དེ་ནང་ལུ་མ་སྡོད་པར་ཀ་མེད་ར་ཡར་སོ་ཡི་ཟེར། ད་ཨ་ནི་ང་བཅས་ར་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་འདུག་སྨོ་ལགས། གྲོགས་རམ་དང་ཆེན་སྔོ་ཟེར། རྩྭ་དང་ཆེན་དམར་ཟེར། ཨ་ནི་བཟུམ་སྦེ་དེ་ལས་ཆོས་ནང་ལས་གང་ཞིག་གསེར་གྱི་རི་ལ་གནས་ཙ་ན། དེ་ཡི་འདབ་ཆགས་ཐམས་ཅད་གསེར་དུ་འགྱུར་ཟེར། གང་ཞིག་དུག་གི་རི་ལ་གནས་ཙ་ན། དེ་ཡི་འདབ་ཆགས་ཐམས་ཅད་དུག་ཏུ་འགྱུར་ཟེར། ནམ་ར་འབད་ཟེར་ཅི་རུང་ར་རང་དང་གཅིག་ཁར་སྡོད་མི་གི་ཆ་རོགས་འདི་ད་ཨ་ནི་གཙོ་ཆེ་ཟེར་སླབ་མས། གཉེན་དང་གྲོགས་འབད་རུང་ར་དེ་ལས་འདི་རང་དང་འཆམ་མཐུན་འབད་ཟེར་ཅི་རུང་ར་དེ་ལས་ག་ཅི་ར་འབད་ཟེར་ཅི་རུང་ཆ་རོགས་ཏེ་དེ་གི་ནང་དུ་གཉིས་ལས་ད་ཨ་ནི་ཆ་རོགས་གཉིས་ཡོད་པ་ཅིན་ཏེ་ཨ་ཙི་ཙི་ བང་ཆེན་མི་འདི་བཟུམ་ཨ་ཙི་ཙི་ཤུགས་ཆེ་མི་འདི་བཟུམ་ག་ཅི་ར་འབད་ཟེར་ཅི་རུང་ར་ཨ་ནི་འདི་ཏེ་ལེགས་ཤོམ་ཅིག་ཡོད་པ་ཅིན་རང་ཡང་ཏེ་ལེགས་ཤོམ་སྦེ་འགྱོ། ཨ་ནི་འདི་བྱང་ཉེས་ཅིག་ཡོད་པ་ཅིན་རང་ཡང་བྱང་ཉེས་སྦེ་འགྱོ་སྦེ། ཏེ་ག་དེ་སྦེ་ཟེར་ཅི་རུང་ར་གཅིག་ཁར་སྡོད་མི་འདི་དེ་ལས་ཏེ་ཆོས་སེམས་འདི་ཡོདཔ་ད་ལུ་དེ་ལས་གཞན་མི་འདི་འབུ་ནི་མས། གཞན་དེ་བཞིན་དཔོན་གུར་དཀར་རྒྱལཔོ་བློ་སེམས་པའི་འདི་ཚུ་ཤ་ཟ་དོམ་ཟ་ཁྲག་ཚ་དོམ་འཐུང་མི་བསད་པ་ལུ་ཡོདཔ་ཅིག་ཏེ་ཁོང་གིས་དུད་འགྲོ་སེམས་ཅན་བསད་པའི་སྣང་བ་ཡང་མེད། མི་གི་མགུ་ཏོ་བཏོག་པ་ལུ་ཤིང་དུམ་བཏོག་པའི་གི་སྣང་བ་ཡང་མེད་པར་ཨ་ནི་སྦེ་སྡོད་མི་མི་ཨིན་པས། ད་ཨིན་ཟེར་ཅི་རུང་ར་ཁོང་གི་སེམས་འདི་ཏེ་སེང་ལྕམ་ལུ་ཤོར་སོང་པའི་ངང་ལས་ཏེ་མོ་ཆོས་འབད་མི་ཅིག་འབད་ངང་ལས་ཏེ་རང་དབང་མེད་པར་ཏེ་ཁོ་གི་རྣམ་ཅོ་ཁ་ལས་ཕར་རྗེ་བཙུན་སྒྲོལ་མ་ཟེར་མི་གི་མཚན་གོ། ཨ་ནི་བཟུམ་སྦེ་ཏེ་བློ་སེམས་ཆོས་ལུ་འཇུག་མས། ད་ཨ་ནི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་དེ་ལས་མཛད་པ་བསམ་གྱིས་མི་ཁྱབ་ཟེར་མི་འདི་ཨ་ནི་ཨིན་མས། ད་ཨ་ནི་སྦེ་སེང་ལྕམ་འདི་གིས་རྗེ་བཙུན་སྒྲོལ་མ་ངོ་མ་ཨིན་མས། ཨིན་ཟེར་ཅི་རུང་ར་དེ་ལས་མི་གི་བུམོ་ཅིག་གི་སྐྱེ་བ་བཞེས་བྱོན་མི་ངང་ལས་དེ་ནང་གི་ཏེ་མི་གི་བུམོ་འདི་ཚུ་གི་བྱ་བ་འབད་བཞག་ཨ་ནི་འདི་ཚུ་ག་ར་ཅོག་ར་གཅིག་སྦེ་སྟོན་མི་ངང་ལས་དོན་དུ་མཐར་ཐུག་ངོ་མ་འདི་གུར་དཀར་རྒྱལཔོ་འདི་མ་ཤིཝ་ལས་ཏེ་ཁོ་གི་བློ་སེམས་འདི་ཏེ་ཆོས་ལུ་འཇུག་ནི་གི་ཐབས་ཤེས་ཨིན་མས། ཨ་ནི་འདི་ཚུ་ད་ཨ་ནི་སྦེ་ང་བཅས་ར་ཏེ་གཅིག་གིས་གཅིག་གི་ལུ་ཏེ་ཕན་ཟེར་མི་འདི་ཨ་ནི་མས། སངས་རྒྱས་དང་བྱང་ཆུབ་སེམས་དཔའི་གི་མཛད་པ་ཟེར་མི་འདི་ཏེ་ཁོང་གིས་ཨ་ནི་སྦེ་བྱོན་མི་ཨིན་མས། ཏེ་དེ་ལས་འདི་གེ་སར་རྒྱལཔོ་འདི་གཅིག་གི་ཁ་ཐུག་ལས་ད་ཨ་ནི་མ་འོངས་པ་ནང་གི་ང་བཅས་ཀྱི་གཉེན་དང་གྲོགས་ལུ་དཔེ་སྟོན་མི་ཨིན་མས། ཨ་ནི་བཟུམ་སྦེ་ཐག་རིངམོ་སྦེ་སྡོད་པ་ཅིན་གཉེན་གྲོགས་ཀྱི་བར་ན་ཁོ་ལུ་སྟབས་མ་བདེཝ་ཐོན་མི་ཨིན་ཟེར་མི་འདི། ད་ཏེ་གེ་སར་རྒྱལཔོ་འདི་ཏེ་ཁོ་སངས་རྒྱས་ཀྱི་སྤྲུལ་པ་ཨིན་མས། མ་ག་ཅི་འབདཝ་ཁོ་ག་ཅི་མ་མཁྱེན་ནི་ཏེ། སེང་ལྕམ་མོ་ར་རྗེ་བཙུན་སྒྲོལ་མ་གི་སྤྲུལ་པ་ཨིན་པས། མོ་ལུ་ཏེ་སེམས་ཅན་ནང་ན་དཀའ་ངལ་ག་ཅི་བྱུང་ནི། ཨིན་རུང་ར་གེ་སར་འདི་བྱང་ལུ་ཡུན་རིངམོ་སྦེ་མ་བཞུགས། སེང་ལྕམ་ལུ་ཧོར་ལུ་མ་ལྷོད་པ་ཅིན་གུར་དཀར་རྒྱལ་པོའི་གི་སེམས་འདི་ཆོས་ལུ་འཇུག་མ་ཚུགས་པར་ཐེངས་མ་གཅིག་ར་ཁོ་ང་གི་ཕྲག་དོག་གི་ཐོག་ལུ་ཤི་ནི་གི་ཉེན་ཁ་ཨིན་མས། ད་ཨ་ནི་སྦེ་ཤི་སོང་པ་ཅིན་དོ་རུང་མི་ཚེ་འདི་ཤུལ་མ་སྐྱེ་བ་ལེན་མི་ངང་ལས་དེ་བ་ངནམ་ཅིག་གནམ་མེད་ས་མེད་སྡིག་པ་འབད་མི་གི་ཅིག་ལུ་སྐྱེ་ནི་གི་ཉེན་ཁ། ཨ་ཅི་མ་ཅིན་ཏེ་ཤིཝ་ཅིག་ར་དམྱལ་བར་འགྱོ་ནི་ཨིན་མས། ད་ཨ་ནི་སངས་རྒྱས་དང་བྱང་ཆུབ་སེམས་དཔའ་གི་མཛད་པ་ཞི་བ་རྒྱས་པ་དབང་བ་དྲག་པོ་ཟེར་ཨ་ནི་ཞི་རྒྱས་དབང་དྲག་གི་མཛད་པ་རྣམ་པ་སྣ་ཚོགས་ཅིག་གི་ཐོག་ལས་སྦེ་དེ་ལས་འབད་ངང་ལས་ཏེ་དཔེར་ན་གུར་དཀར་རྒྱལཔོ་དང་ཧོར་གྱི་བ་ཐུར་ཤན་པ་འདི་ཚུ་གི་ཏེ་བློ་སེམས་འདི་ད་ཨ་ནི་རིམ་པ་བཞིན་དུ་ཆོས་ལུ་འཇུག་པའི་སྒང་ལས་ཏེ་ཁོང་མ་ཤིཝ་ལས་དེ་ལས་ཁོང་གི་སེམས་ཁ་ལུ་ཆོས་ཀྱི་སེམས་འདི་ཚུ་ཐོབ། ཆོས་འབད་ནི་གི་སྣང་བ་འདི་ཚུ་ཤར། ད་ཨ་ནི་སྦེ་འབད་ངང་ལས་ཤི་སོང་རུང་དེ་ལས་ཁོང་ཡང་དེ་ལས་ཏེ་ཆོས་ཀྱི་སེམས་ཀྱི་ཐོག་ལུ་སྦེ་ཏེ་ཤི་ནི་གི་ཏེ་གོ་སྐབས་འདི་ཚུ་བཟོཝ་ཨིན་པས། ད་ཨ་ནི་འདི་ཚུ་གི་ཐབས་ཤེས་ཨིན་པས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་སེང་ལྕམ་འདི་གིས་ད་ཨ་ནི་སྦེ་ཏེ་ངེ་གི་སེམས་འདི་ཁྱོད་ལུ་གཡོ་སྟེ་གི་སྦེ་ཁྱོད་དང་ཕྱད་ནི་ལུ་དོན་དག་ལུ་ང་གིས་གནམ་མེད་ས་མེད་འཚབ་གནམ་མེད་ས་མེད་ས་ལ་ཨ་ནི་སྦེ་སྡོད་ཟེར་ཅི་རུང་ར་ཟླཝ་གཅིག་འདི་ནང་ལུ་མ་སྡོད་པར་ཐབས་ར་མེདཔ་ཡར་སོ་ཡི་ཟེར། ད་ད་རེས་ཟླཝ་གཅིག་འདི་རྫོགས་ཏེ་གི་སྦེ་དེ་ལས་ཁྱོད་དང་གཅིག་ཁར་ལུ་ཞལ་མཇལ་གསུང་ཐོས་ནི་གི་གོ་སྐབས་ངེ་གི་སེམས་ཀྱི་གཏིང་ལས་ར་གནམ་མེད་ས་མེད་དགའ་ཡི་ཟེར། ད་ངེ་ཁྱོད་ཀྱིས་གསུངས་དོ་བཟུམ་སྦེ་ང་ཁྱོད་ཡར་གཟིགས་ཁང་ནང་ལུ་ཁྱོད་རྒྱལཔོ་གུར་དཀར་རྒྱལཔོ་ཁྱོད་ཀྱི་ཕོ་བྲང་འདི་ནང་ལུ་འགྱོ་ནི་ལུ་ང་ཡང་གནམ་མེད་ས་མེད་ས་ལ་ད་ལྟོ་ར་ཡར་སོང་རུང་བཏུབ་སྦེ་མནོ་བསམ་བཏངམ་མས་ཟེར། ད་ཨིན་ཟེར་ཅི་རུང་ར་ང་ཟམ་བུད་མེད་ཀྱི་ལུས་འབད་ནི་འདི་གིས་གཅིག་གི་ཁ་ཐུག་ལས་གཅིག་གི་ཁ་ཐུག་ལས་ང་ར་བསོད་བདེ་བསོད་ནམས་ཆུང་མི་གི་སྟབས་ཀྱིས་སྦེ་དོ་རུང་ང་གིས་ལཱ་འདི་ཚུ་བར་ཆད་འདི་ཚུ་སེལ་ནི་གི་དོན་དག་ལུ་དེ་ལས་འདི་གླིང་གི་ལྷ་འདི་ཚུ་ལུ་གཏང་རག་ཅིག་མ་ཕུལ་བ་ཅིན་ད་གླིང་གི་ལྷ་འདི་ཚུ་མཐུ་ཆེ། དེ་ལས་ང་གླིང་གི་ཨ་ཞེ་འབད་ནི་འདི་གིས་ཁོང་གིས་ང་ལུ་བདག་ཏུ་བཟུང་ར་བཟུང་ས་འབད་ནི་འདི་གིས་དོ་རུང་ཨ་ནི་ཁོང་ལུ་ཉིནམ་བདུན་གྱི་དོན་དག་ལུ་དེ་གི་གཏང་རག་འདི་མ་ཕུལ་བ་ཅིན་ང་ལུ་བར་ཆད་འདི་འབྱུང་ར་འབྱུང་ནི་ཨིན་པས་ཟེར། ད་དེ་འབད་ནི་འདི་གིས་ཏེ་རྒྱལཔོ་རིན་པོ་ཆེ་གི་ཐུགས་དང་ལྡནམ་ཅིག་བཟུམ་ཅིག་འབད་བ་ཅིན་ང་ལུ་ཉིནམ་བདུན་གྱི་དེ་ལུ་གོ་སྐབས་གནང་བཀའ་དྲིན་བསྐྱང་ཟེར། ནཱ་ལས་ཕར་ད་ཏེ་མི་ཚེ་གཅིག་འདི་ཏེ་ང་བཅས་གཉིས་གཅིག་ཁར་སྡོད་ནི་གི་དུས་ཚོད་ར་ཨིན་པས་ཟེར། ཏེ་དེ་གི་སྐབས་ལུ་ཏེ་གུར་དཀར་རྒྱལཔོ་འདི་གེ་སར་རྒྱལཔོ་འདི་ཏེ་ཡུན་ཏེ་ད་བྱོན་དགོ་ཟེར་ཏེ་ལོ་མང་ཤོས་ཡར་སོང་ནི་འདི་གིས་གེ་སར་རྒྱལཔོ་འདི་བདུད་ཀླུ་བཙན་གྱིས་དམ་ལུ་བཏགས་ར་བཏགས་དམ་ཨིན་པས། ཁོ་ཡོད་ར་མི་འདུག་མས་ཟེར། ཁོ་བློ་བདེ་བདེ་གི་སྦེ་འབད་ཞིནམ་ཏེ་ཁོ་ནཱ་ནི་སྦེ་ཡོདཔ་ཨིན་ཟེར་ཨིན་པས་ལགས། ད་དེ་ལས་ཏེ་ད་འདི་ལུ་རྒྱལཔོ་གིས་ཐུགས་མཉེས་པ་ཅིན་ད་དགྲ་ལྷ་དཔང་བསྟོད་ནི་གི་དོན་དག་ལུ་དེ་ལས་ང་བསང་གི་མཆོད་པ་ཅིག་ཕུལ་དགོ་པས་ཟེར། ད་འདི་ནང་ལུ་ཏེ་བསང་གི་རི་བོ་བསང་ཤིང་ཅིག་ཕུལ་ནི་སྦེ་ཨིན། ཏེ་འདི་ནང་ལུ་དེ་ལས་ཏེ་རྫས་གནམ་མེད་ས་མེད་དགོ་ཟེར། ཏེ་ཨ་འདི་ནང་ལུ་རབ་བྱུང་པ་ཅིན་རྒྱལ་པོའི་གི་བང་མཛོད་ནང་ཡོད་མི་གི་མདའ་དང་གཞུ་ཏེ་ལེགས་ཤོམ་དྲག་དྲགམ་འདི་ཚུ་ད་ཨ་ནི་བཟུམ་སྦེ་དགོཔ་ཨིན་ཟེར། ད་ཨ་ནི་སྦེ་ལོ་རྒྱུས་འདི་ཚུ་ཞུཝ་ད་ལུ་ད་གུར་དཀར་རྒྱལཔོ་འདི་གིས་ཏེ་དེ་ཅིག་གི་བར་ན་ལུ་ ཏེ་ཉིནམ་བདུན་གྱི་རྒྱབ་ཁ་ལས་འབདན་ད་ཨ་ནི་ཚ་བོ་ཅིག་ང་བརྒྱ་ཆ་བརྒྱ་ཏེ་ཁྱོད་ཀྱི་འགྱོ་ནི་གི་དང་བླངས་ཡོད་དེ་བཞིན་དེ་བཞིན་ད་ལྟོ་ར་ཡར་སོང་རུང་བཏུབ་ཟེར། ཏེ་འཕྲལ་གྱི་བདེ་ཐོག་ཆུང་ཀུ་ཅིག་ལུ་བལྟ་ཡི་ཟེར། ཕུགས་གནམ་མེད་ས་མེད་ཡུན་འགྱངས་སྦེ་ང་ཁྱོད་ལུ་གནོད་ནི་ཨིན་པས་ཟེར། ད་དེ་འབད་ནི་འདི་གིས་ཏེ་ད་རེས་ད་ཨ་ནེམ་ཅིག་བཀའ་དྲིན་བསྐྱང་དགོ་པས་ཟེར། ད་ཨ་ནི་སྦེ་ཞུཝ་ད་ཏེ་གུར་དཀར་རྒྱལཔོ་འདི་ཏེ་དེ་བཞིན་དེ་བཞིན་སེང་ལྕམ་འདི་ཁ་སྐོམ་མི་གི་ཆུ་ལུ་དྲནམ་སྦེ་དུས་ཡུན་ཐེངས་ཅིག་ར་དུས་སྐད་ཅིག་མ་ཙམ་ཅིག་ར་དེ་ལས་ཏེ་ཁོ་ཕར་ཕུད་མ་ཚུགས་མི་གི་དེ་ལས་ཏེ་དུས་ཚོད་ཁ་ལུ་ལྷོད་ཅི་ཟེར་ཨིན་པས་ལགས། ད་ཨིན་རུང་ར་ད་དུས་ཚོད་ཨ་ནེམ་ཅིག་ཁར་ལྷོདཔ་ད་ལུ་ད་གཏམ་པ་ཚབ་ཚུབ་ཧ་ར་འུར་བཏང་འབད་བ་ཅིན་མོ་གི་ཚེ་འདི་ལུ་ལུས་འདི་ལུ་བར་ཆད་ཅིག་ཐོན་པ་ཅིན་ཏེ་སྟབས་མ་བདེ་ཁག་ཁ་ཅིག་ཨིན་པས་ཟེར་མི་གི་བཙུནམོ་ཧེ་མ་འདི་ཨ་ནི་སྦེ་དེ་ལས་ཏེ་བར་ཆད་ཀྱིས་སྦེ་གཤགས་སོ་ཡི་ཟེར། ད་མོ་ལུ་ཡང་ཨ་ནི་སྦེ་འབད་ནི་འདྲས་ཟེར་དེ་ལས་ཏེ་དོགས་པ་ཅིག་ཟ་སྦེ་དེ་ལས་ཅིག་སོངམ་ད་ལུ་མོ་གི་ངོ་འདི་མ་ཆོག་པར་ད་དེ་ལས་ཏེ་ཞག་བདུན་དོ་རུང་དགོངས་ཡངས་མ་བཏང་པར་ཐབས་ར་མེད་པར་ཡར་སོ་ཡི་ཟེར། དེ་ལས་ཏེ་ད་བཏུབ་པས་བཏུབ་པས་ཟེར་ཞིནམ་ཏེ་ཞག་བདུན་གྱི་རྒྱབ་ཁ་ལས་ཏེ་དོ་རུང་ཨ་ནི་སྦེ་ཕྱེ་ནི་གི་དུས་ད་བཏབ་བཞག་སྦེ་འབད་ཞིནམ་ད་གུར་དཀར་རྒྱལཔོ་འདི་གིས་དེ་ལས་ཏེ་ད་འགྱུར་བ་མེད་པའི་གི་དེ་ལས་ཏེ་བརྡ་མཚོན་སྦེ་དེ་ལས་ཏེ་སེང་ལྕམ་འབྲུག་མོ་གི་ཨོལ་ལྐོག་ཁ་ལུ་དེ་ལས་ཏེ་གཡུ་ཆུང་ཀུ་ཅིག་ད་ཨ་ནི་ཅིག་དེ་ལས་ཏེ་བཏགས་སྦེ་སེང་ལྕམ་གྱི་ཨོལ་ལྐོག་ཁ་ལུ་ད་ཨ་ནི་གུར་དཀར་རྒྱལཔོ་འདི་གིས་ཁོ་རའི་ཨོལ་ལྐོག་ཁ་གི་གཡུ་འདི་ཕུད་སྦེ་ད་ཨ་ནི་མོ་གི་ཨོལ་ལྐོག་ཁར་བཙུགས་བཞག་སྦེ་དེ་ལས་ཏེ་ཟེར་ཨ་ནེམ་ཅིག་སྦེ་དོ་རུང་དེ་ལས་གུར་དཀར་རྒྱལཔོ་འདི་དང་ཤན་པ་རྨེ་རུ་རྩེ་གཉིས་འདི་ལོག་སྟེ་གི་སྦེ་དེ་ལས་ཁོ་རའི་གི་དེ་ལས་ཕོ་བྲང་ནང་ལུ་བྱོན་ཡི་ཟེར་ཨིན་པས་ལགས། ད་དེ་ལས་ཏེ་གུར་དཀར་རྒྱལཔོ་འདི་གིས་ལོག་ཡར་བྱོན་སྦེ་དེ་ལས་ཏེ་བང་མཛོད་དང་བཟུམ་འབད་མི་ཚུ་ལུ་བཀའ་གནང་ཞིནམ་སྦེ་ད་ཨ་ནི་བང་མཛོད་ཀྱི་ནང་ན་ལས་གྱི་ཅུ་ཕུབ་མདའ་གཞུ་མདུང་ཨ་ནི་མཚོན་ཆ་ལེགས་ཤོམ་འདི་ཚུ་ཁྱོད་ཀྱིས་བཏོན་ཞིནམ་སྦེ་ད་ཨ་ནི་རི་བོ་བསང་ཆེན་བཏང་ནི་གི་དེ་ལས་རྫས་སྦེ་མར་བཏོན་བཏོན་མར་བསྐྱལ་སྨ་རེ་ཟེར། ཨ་ནི་སྦེ་བཀའ་གནངམ་ད་ལུ་ཤན་པ་རྨེ་རུ་རྩེ་འདི་གིས་ཏེ་ཞུ་ཡི་ཟེར་མས། དེ་འདི་མི་རུང་འོང་ཟེར། དེ་ལེགས་ཤོམ་མེན་པས་རྒྱལཔོ་རིན་པོ་ཆེ་ཟེར། ད་ཐུགས་དང་ལྡནམ་ཅིག་ཡོད་པ་ཅིན་འདི་གཞན་དང་གཞན་ག་ཅི་འབད་ཟེར་ཅི་རུང་ར་ད་ཨ་ནི་དམག་གི་དེ་ལས་ཏེ་མཚོན་ཆ་བཞག་སའི་གི་བང་མཛོད་ནང་ལས་དེ་ལས་ཏེ་མཚོན་ཆ་མེ་བཏང་ནི་འདི་རྩ་དང་སྤུ་ལས་ར་ད་ཨ་ནི་མ་རུངམ་ཅིག་ཨིན་ཟེར། ག་དེ་སྦེ་ཞུ་ཟེར་ཅི་རུང་ར་རྒྱལཔོ་གུར་དཀར་རྒྱལཔོ་འདི་ཏེ་སེམས་འདོད་པའི་གི་དབང་དུ་ཐལ། སེམས་འདོད་ཆགས་ཀྱི་དབང་དུ་ཐལ་ཞིནམ་དེ་ལས་ཏེ་ཤན་པ་རྨེ་རུ་རྩེ་འདི་ཚུ་གིས་ཏེ་རྒྱལ་ཁབ་དང་རང་བཙན་ལུ་ཕན་མི་གི་གཏམ་ལོ་རྒྱུས་ག་དེ་སྦེ་ཧིང་སྟོན་སླབ་ཟེར་ཅི་རུང་ར་རྣམ་ཅོ་ཁར་ར་ཉན་མི་བཏུབ་པས་ཟེར་སླབ་མས་རྒྱལཔོ་གུར་དཀར་འདི་གིས། དེ་ལས་ཏེ་ཨ་ནི་འབད་ཞིནམ་དེ་ལས་ཏེ་སེང་ཆེན་རི་བོ་པང་འཁོར་ཟེར་མི་འདི་ཚུ་འབོ་འབད་ཞིནམ་ཡ་ད་ཨ་ནི་འདི་ཚུ་ཁྱོད་ཀྱིས་དགོ་མི་འདི་འབག་སོང་སྨ་རེ་ཟེར་བ་ཅིན་དེ་ལས་ཏེ་ཁོ་ལུ་བཀའ་གནང་སྦེ་འབད་ཞིནམ་ཁོ་གིས་ཏེ་དོ་རུང་ཁོ་གི་འོག་ལས་ཕྱག་ཞུ་མི་གི་མི་ལྔ་དེ་ཅིག་དེ་ལས་རྟ་ལྔ་དེ་ཅིག་འབག་སྦེ་འབད་ཞིནམ་ཏེ་ལག་ཆ་འདི་ཚུ་ད་ཨ་ནི་སྦེ་འབག་སྦེ་སོང་ཡི་ཟེར་མས། ད་དེ་ལས་ཏེ་སེང་ལྕམ་འབྲུག་མོ་གིས་ད་ཨ་ནི་མོ་རའི་ཕོ་བྲང་གི་གདོང་ཁ་ལུ་ཐང་སྦོམ་ཐང་གོ་ཡངས་ཏོག་ཏོ་ཅིག་ནང་ལུ་དེ་ལས་ཏེ་ད་ཨ་ནི་བསང་བཏང་ནི་གི་གྲ་སྒྲིག་འདི་ཚུ་རྐྱབ། དེ་ལས་ཏེ་ཤིང་ནགས་སྨན་ནགས་ཨ་ནི་འདི་ཚུ་ཏེ་བསང་མ་འདྲཝ་མ་འདྲཝ་སྦེ་དེ་ནང་སྤུངས། དེ་ལས་ཏེ་དར་དང་གོས་ཆེན་ཨ་ནི་འདི་ཚུ་ག་དེ་སྦེ་ཨིན་རུང་བསང་ལུ་མཁོ་བའི་གི་བསང་བཏང་ནི་གི་དོན་དག་ལུ་ཏེ་བསང་སྦོམ་སྦེ་བརྩིགས་ཏེ་གི་སྦེ་ད་ཨ་ནི་ནང་ལུ་དེ་ལས་ཏེ་ཧོར་གྱི་དེ་ལས་དགྲ་ལྷའི་གོ་ཆ་དང་གོ་མཚོན་འདི་ཚུ་ཨ་ནི་བཙུགས་འབད་ཞིནམ་དེ་ལས་ཕྱོགས་བཞི་ལས་མེ་སྤར་འབད་ཞིནམ་ཏེ་དུ་པ་གིས་གནམ་དང་ས་ཡང་གང་ས་ས་གི་ཏེ་ཨ་ནི་སྦེ་དུ་པ་བཏང་། དེ་ལས་ཏེ་དགྲ་ལྷ་འདི་ཚུ་ལུ་དེ་ལས་ཏེ་བསང་གི་མཆོད་པ་ཕུལ་ཏེ་གི་སྦེ་དགྲ་ལྷ་འདི་ཚུ་དཔངས་བསྟོད་ལྷ་བསང་རྒྱ་ཐ་རྒྱ་ཆེན་པོ་སྦེ་ད་ཨ་ནི་སྦེ་ཞག་བདུན་གྱི་བར་ན་ཁོ་ལུ་བསང་གི་དུ་པ་རྩ་དང་སྤུ་ལས་ར་རྒྱུན་མ་ཆད་པར་ཨ་ནི་སྦེ་བཏང་ཡི་ཨིན་པས་ལགས། ད་ཨ་ནི་གི་སྐབས་ལུ་ཏེ་གཅིག་གི་ཁ་ཐུག་ལས་ཧོར་གྱི་བང་མཛོད་ནང་གི་དེ་ལས་ཏེ་ད་ཨ་ནི་ལག་ཆ་གནམ་མེད་ས་མེད་སྒྲིང་སྒྲིང་རྩ་ཆེན་འདི་ཚུ་ད་ཨ་ནི་སྐབས་ལུ་ཧ་ལམ་ཅིག་རྩ་ལས་རྩ་མེད་བཏང་ད་ཡི་ཟེར་ཨིན་པས་ལགས། ད་དེ་ལས་དེ་ལས་ཉིནམ་རེ་རེ་བཞིན་དུ་གི་སྦེ་དེ་ལས་ཏེ་སེང་ལྕམ་འདི་ཉིནམ་བདུན་གྱི་བར་ན་ཁོ་ལུ་དོ་རུང་བདུད་ཀྱི་ཡུལ་ལས་རྒྱལཔོ་གེ་སར་རྒྱལཔོ་འདི་བྱོན་ནི་གི་རེ་བ་གནམ་མེད་ས་མེད་བསྐྱེད་དེ་གི་སྦེ་ཏེ་ག་དེ་སྦེ་སྡོད་ཟེར་ཅི་རུང་ར་རྒྱལཔོ་གེ་སར་རྒྱལཔོ་འདི་བྱོན་ནི་འདི་ཕར་བཞག་ཟེར་སླབ་མས། ཐ་ན་དེ་ལས་ཏེ་རྨི་ལམ་གྱི་ནང་ན་ལུ་ཡང་ལུང་བསྟན་ནི་མེད། ཡང་རྨི་ལམ་གྱི་ནང་ན་ལུ་ཡང་ག་ནི་མེད་པར་ཞག་གཅིག་འགྱོ་གཉིས་འགྱོ་གསུམ་འགྱོ་སྦེ་དེ་ལས་ཞག་བདུན་དེ་ཚང་ནི་གི་དེ་ལས་གདོང་ཁ་ཁར་ལྷོད་ཅི་ཟེར་ཨིན་པས་ལགས། ད་ཨ་ནཱ་ལས་འབདན་དེ་ལས་ཏེ་སེང་ལྕམ་འབྲུག་མོ་དེ་སེམས་ཀྱི་རེ་བ་ར་ཏེ་རེ་ཐག་ར་བཅད། ད་ཨ་ནཱ་ཆད་སོ་ཡི་ཟེར་ཨིན་པས། གེ་སར་རྒྱལཔོ་ལུ་ཞེ་ལོག་ནི་འདི་ཨ་ནཱ་ལས་འགོ་བཙུགས་ཅི་ཟེར་ཨིན་མས་ལགས་མོ་གིས། ཨའོ་གེ་སར་རྒྱལཔོ་ཟེར་མི་གི་མི་འདི་རང་གི་ཕམ་རང་གི་གཉེན་གྲོགས་རང་གི་སྤུན་སྤུན་ཆ་རང་གི་ཡུལ་ཟེར་མི་ཚུ་དྲན་ནི་མེད་མི་འདི་ཕར་བཞག་ཟེར་སླབ་མས། ཐ་ན་ང་གིས་ནཱ་ལས་མར་ཡི་གུ་ལོག་ཅི་ལོག་ཅི་བསྐྱལ་ཟེར་ཅི་རུང་ར་ཏེ་ད་རིས་འོང་དོ་ལོ་ནངས་པ་འོང་དོ་ལོ་གནངས་ཚེ་འོང་དོ་ལོ་ཟེར་སྡོད་པའི་དུས་ཚོད་ཁར་ལུ་རྩ་དང་སྤུ་ལས་ར་ལོག་འོང་ནི་ར་མིན་འདུག་ཟེར། ཁོ་འོང་ནི་མིན་འདུག། ཨ་ནི་འདི་ཚུ་ལུ་བལྟཝ་བཟུམ་ཅིག་འབད་བ་ཅིན་ཨའོ་ཁོ་གི་དམ་ཚིག་ཟེར་སླབ་མི་འདི་འགྱུར་འོང་ནི་ཨིན་མས་སྨ་རེ་ཟེར། ཁོ་མི་ད་དམ་ཚིག་མེད་པའི་གི་མི་ཁོ་མི་ཁོ་ཟ་མ་བཏུབ་པའི་གི་མི་ཅིག་ཨིནམ་འདི་ཐག་ཆོད་པའི་ཤུལ་ཨིན་མས་ཟེར་བའི་ཤུལ་མོ་གིས་ཨ་ནི་སྦེ་མནོ་བསམ་བཏང་མོ་བློ་སེམས་འགྱུར་ཏེ་གི་སྦེ་ད་ཨ་ནི་གི་ཉིནམ་འདི་ལུ་སེང་ལྕམ་འབྲུག་མོ་གི་སེམས་ཐག་དང་པོ་འདི་ད་ཨ་ནི་ལས་ར་བཅད་ད་ཡི་ཟེར་མས། ཨའོ་ང་ཁོ་ལུ་སྒུག་སྡོད་དེ་གི་སྦེ་ཁུངས་ཅིག་མིན་འདུག། ཁོ་ད་དམ་ཚིག་མེད་པའི་མི་ཅིག་གདོང་མགོ་ཡར་སོང་པ་ཅིན་རྒྱབ་མགོ་ལོག་བལྟ་ནི་མེད་པའི་གི་མི་ཅིག་ཕོ་ཅིག་ཨིན་པས། ཁོ་ཕོ་རྒས་ཨ་ནི་ཅོག་ཅོག་ཅིག་ཨིན་པས་ཟེར། ཨ་ནཱ་ལས་དེ་ལས་ཏེ་སེང་ལྕམ་གྱི་དེ་ལས་ཏེ་སེམས་ཐག་དང་པོ་འདི་ད་ཨ་ནི་ནང་ལུ་ཆོད་ཅི་ཟེར་མས། ད་ང་བཅས་བཟུམ་ཅིག་འབད་བ་ཅིན་ཁོ་ཐག་ཆོད་ཟེར་སླབ་མས། རྫོང་ཁ་ནང་འབད་བ་ཅིན་སེམས་ཀྱི་ཁོ་ཐག་འདི་ད་ཨ་ནཱ་ལས་ར་དེ་ལས་ཏེ་དང་པོ་འདི་ཨ་ནཱ་ཆོད་ཡར་སོ་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དོ་རུང་ཏེ་གུར་དཀར་རྒྱལཔོ་འདི་ཞག་བདུན་འདི་གནམ་མེད་ས་མེད་ཡུན་རིང་ཨ་ནི་སྦེ་མཐོང་སྟེ་གི་སྦེ་གནམ་ཉི་མ་བཞེས་སྒོ་ཟ་དགོ་མ་མནོ། བཞེས་སྒོ་ཁ་ལུ་མ་འདྲེན། གནམ་ཉིན་མོ་གཉིད་ལོག་མ་བཏུབ་པར་ད་ཨ་ནི་སྦེ་ཞག་བདུན་ཚང་ཡི་གི་ཏེ་ཚེས་གྲངས་འདི་ནམ་ར་ཨིན་ན་ནམ་ཚང་ག་ཟེར་ད་ཨ་ནི་ར་མནོ་བསམ་བཏང་སྦེ་ཞག་མ་རྫོགསཔ་ལས་ར་དེ་ལས་ཏེ་གུར་དཀར་རྒྱལཔོ་འདི་ཏེ་ད་ལྟོ་ར་ཡར་སོང་དགོ་ན་ད་ལྟོ་ར་ཕར་ཡར་སོང་དགོ་ན་མནོ་བའི་མནོ་བསམ་ཨ་ནི་སྦེ་བཏང་སྡོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་དུས་ཚོད་འདི་ཟླཝ་ཉིནམ་བདུན་འདི་རྫོགསཔ་ཅིག་དེ་ལས་གུར་དཀར་རྒྱལཔོ་འདི་གིས་དུས་ཐོག་ལས་ར་དོ་རུང་ཤན་པ་རྨེ་རུ་རྩེ་འདི་འཁྱིད་སྦེ་ཞིནམ་ཏེ་ཕོ་བྲང་བསམ་འགྲུབ་དཀར་པོ་བསམ་འགྲུབ་ནང་ལུ་སོང་ཡི་ཟེར་ཨིན་པས་ལགས། དེ་གི་སྐབས་ལུ་སེང་ལྕམ་འབྲུག་མོ་འདི་གིས་ཏེ་གུར་དཀར་རྒྱལཔོ་འདི་གི་ངོ་སྲུང་འབད་ནི་གི་དོན་དག་ལུ་ཏེ་ཆིབས་ཁ་འདི་ཚུ་བླངས། དེ་ལས་ཏེ་དགའ་བའི་རྣམ་འགྱུར་མཛེས་པའི་གི་རྣམ་འགྱུར་འདི་ཚུ་སྟོན་ཞིནམ་ལས་གདན་དྲངས་ཏེ་གི་སྦེ་ཕོ་བྲང་ནང་ལུ་དེ་ལས་ཏེ་བྱོན་ཡི་ཟེར་ཨིན་པས་ལགས། ད་ཁོང་གཉིས་ཡར་བཞུགསཔ་ད་གུར་དཀར་རྒྱལཔོ་འདི་གིས་ཏེ་དོ་རུང་སླབ་ཅི་ཟེར་མས། ཡ་ཟེར་མེ་ཏོག་སྒྲོན་མ་ཟེར། ད་ཁྱོད་ར་ད་འབདན་ཕོ་བྲང་ནང་ལུ་བྱོན་གེ་ཟེརཝ་ད་ལུ་དོ་རུང་སེང་ལྕམ་འབྲུག་མོ་གིས་མནོ་བསམ་བཏང་ཡི་ཟེར་མས། ཝའི་གེ་སར་རྒྱལཔོ་འདི་བྱོན་དོ་འོང་ཟེར། ད་ས་ཐག་རིང་མི་ས་ཐག་རིང་ནི་འདི་གིས་ར་ཨིནམ་འོང་ཟེར། བྱོན་ནི་འདི་བྱོན་ར་བྱོན་ར་འོང་། ད་ནངས་པ་བྱོན་ནི་གནངས་ཚེ་བྱོན་ནི་གི་དུས་ཚོད་ནང་ལྷོདཔ་ད་ལུ་ར་ད་དོ་རུང་ང་ཉིནམ་གཅིག་དང་གཉིས་སྒུག་མ་ཚུགས་པ་ཅིན་དོ་རུང་ལཱ་ཁག་ཅིག་འོང་། ཨེ་ས་སྐྱེ་ནི་ཨིན་མས་ཟེར། ད་ཉིནམ་དང་ཟླཝ་སྦེ་ལོ་དང་ཟླཝ་སྦེ་སྒུག་ཞིནམ་ལས་ཉིནམ་གཅིག་དང་གཉིས་ཁར་ལྷོདཔ་ད་ལུ་དེ་ལས་ཏེ་སྒུག་མ་ཚུགས་པ་ཅིན་དེ་བ་ངམ་ཅིག་མིན་འདུག་ཟེར། ད་བྱོན་ནི་འདི་བྱོན་ར་བྱོན་དོ་འོང་། ད་ཉིནམ་གཅིག་དང་གཉིས་ཁར་ལྷོད་སོང་ཟེར་མནོ་བསམ་བཏང་སྟེ་གི་སྦེ་ད་དེ་ལས་ཏེ་མོ་གིས་དེ་ལས་ཏེ་དོ་རུང་དེ་ལས་ཏེ་གུར་དཀར་རྒྱལཔོ་འདི་ལུ་དེ་ལས་ཏེ་ཞུ་ཡི་ཟེར་མས། ལགས་སོ་ཐུགས་བདེན་ཟེར། ད་ང་བཅས་གཉིས་མི་ཚེ་གཅིག་གི་གཏན་གྲོགས་སྦེ་འགྱོ་ནི་ལུ་ཐེ་ཚོམ་ག་ནི་ཡང་མིན་འདུག་ཟེར། ད་ང་བཅས་གཉིས་མི་ཚེ་གཅིག་གཅིག་ཁར་ལུ་སྡོད་ཆོག་ཆོག་ཨིན་མས། ངེ་གི་ཁ་ཐུག་ལས་སྟབས་མ་བདེཝ་ག་ནི་ཡང་མེད་པར་ཡར་སོ་ཡི། ངེ་གི་ལྷ་དང་སྲུང་མ་འདི་ཚུ་གི་ཁ་ཐུག་ལས་འབད་རུང་ཏེ་དེ་སྦེ་ར་ཨིན་པས་ཟེར། ད་ཨིན་ཟེར་ཅི་རུང་ར་ང་བཅས་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར། ལཱ་དང་བྱ་བ་འདི་ཚུ་ལུ་མགྱོགས་པོ་འདི་ལྟདམོ་འདི་ར་དགའ་ཟེར། ལཱ་དང་བྱ་བ་འདི་མགྱོགས་དྲགས་མགྱོགས་དྲགས་སྦེ་འབད་མི་འདི་བ་འདི་ཕུགས་བརྟན་ཏོག་ཏོ་སྦེ་འབད་མི་འདི་ལེགས་ཤོམ་ཨིན་ཟེར། དཔེ་ཨ་ནི་སྦེ་སླབ་ནི་ཡོད་ཟེར། ཨ་ནི་བཟུམ་སྦེ་ང་བཅས་གཉིས་མི་ཚེ་གཅིག་གཅིག་ཁར་སྡོད་ནི་གི་ཐག་ཆོད་ར་ཆོདཔ་ཨིན་པས། ཏེ་དེ་ཚུན་ཚོད་འཚབ་དགོཔ་ཅིག་མིན་འདུག་མེན་ན་ཟེར། ད་ངེ་གི་ང་རའི་གི་སྐྱེས་ལྷ་ད་ཨ་ནི་གི་གངས་ཅན་རྨ་ཆེན་སྦོམ་ར་ཟེར་མི་འདི་ཨིན་པས་ཟེར། ད་ཨ་ནི་གི་ཁོ་གི་གནས་ཁང་འདི་མཐོང་སའི་གི་རི་ཅིག་ཁར་སོང་ཞིནམ་ལས་ད་ཨ་ནི་ཁར་ལུ་གསོལ་ཁ་ཅིག་དང་སྙན་དར་ཅིག་ཕུལ། ད་ཨ་ནི་བཟུམ་མ་འབད་བ་ཅིན་ཏེ་ཁོ་ཐུགས་མ་མཉེས་པར་ངེ་གི་སྐྱེས་ལྷ་འདི་ཚུ་ཐུགས་མ་མཉེས་པར་ཏེ་ང་ལུ་ཁུ་དོ་ཟེར་ང་བཅས་འབད་བ་ཅིན་ཕུ་དོ། ཏེ་ང་ལུ་སྟབས་བདེཝ་མ་བདེཝ་ལེ་ཤ་བྱུང་ནི་གི་ཉེན་ཁ་འདུག་ཟེར། ཏེ་འདི་ལས་བརྟེན་ཞིནམ་ལས་ཏེ་རྒྱལཔོ་ཁྱོད་དང་ང་ཐེངས་མ་གཅིག་གྲལ་གཅིག་ཁར་སྡོད་ཟེར་ཅི་རུང་ར་དེ་ལས་ཏེ་མ་ཤིཝ་ལས་ར་དེ་ལས་ཨ་ནི་སྦེ་ཁ་འབྱལ་འགྱོ་དགོ་པའི་གི་བྱ་བ་ངན་པ་ཡང་ཤར་ནི་གི་ཉེན་ཁ་འདུག་ཟེར། ད་དེ་འབད་ནི་འདི་གིས་ད་ད་རིང་དུས་ཚོད་ཕྱིས་སོ་ལོ་ཟེར། ཏེ་ནངས་པ་ནི་གཟའ་སྐར་མི་དགའ་ཟེར། ད་ ད་གནངས་ཚེ་གཞེས་ཚེ་ཅིག་ཁ་ལས་ཕར་གཟའ་སྐར་ལེགས་ཤོམ་ཅིག་ཁར་ཡོདཔ་ད་ལུ་ཏེ་ང་ཨ་ནི་ཏེ་རི་སྦོམ་ཅིག་གི་མགུ་ཏོ་ཁར་སོང་ཞིནམ་ལས་ང་རའི་གི་ཨ་ནི་སྐྱེས་ལྷ་འདི་ཏེ་མཆོད་ནི་གི་དོན་དག་ལུ་ད་ཨ་ནེམ་ཅིག་ཏེ་བཀའ་དྲིན་བསྐྱང་གནང་ཟེར། ཏེ་དེ་གི་དུས་ཚོད་ནང་ལུ་ཏེ་རྒྱལཔོ་ཁྱོད་ར་ཐུགས་མ་བདེཝ་བཟུམ་ཅིག་འབད་བ་ཅིན་ཤན་པ་རྨེ་རུ་རྩེ་འདི་ཏེ་ངེ་གི་ཏེ་ང་བཅས་བཟུམ་ད་ནཱ་བཟུམ་ཅིག་འབད་བ་ཅིན་སྲུང་སྐྱོབ་བཟུམ་ཅིག་ཏེ་ང་བཟུམ་ཌིའུ་ཊི་བཟུམ་ཅིག་སྦེ་བཏང་ཟེར། ད་ཨ་ནི་སྦེ་དེ་ལས་དོ་རུང་སེང་ལྕམ་འབྲུག་མོ་འདི་གིས་ཏེ་ལོ་རྒྱུས་འདི་ཚུ་ད་ཨ་ནི་སྦེ་ཞུ་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་སུ་ལུ་གཅིག་གི་ཁ་ཐུག་ལས་ང་བཅས་ར་ཆ་ཁྱབ་ཀྱིས་རང་གི་ཕ་མ་གིས་བསྟེན་པའི་གི་དེ་ལས་ཏེ་སྐྱེས་ལྷ་རང་གི་ཕ་མ་གིས་བསྟེན་པའི་གི་ཕ་མའི་གི་ཆོས་སྲུང་དེ་ལས་དེ་དང་བསྟུན་ཏེ་སྦེ་གི་རང་གི་སྐྱེས་ལྷ་ཡུལ་ལྷ་འདི་ཚུ་རང་གིས་ལེགས་ཤོམ་སྦེ་མཆོད་དགོ། རང་གིས་གསོལ་མཆོད་འབད་དགོ། རང་གིས་བསྟེན་དགོ་ཟེར་སླབ་མི་གི་ལོ་རྒྱུས་འདི་ཚུ་ཨིན་ཟེར་སླབ་མས་ལགས། མོ་གིས་ཨ་ནི་སྦེ་ལོག་ཅི་ར་འབད་མི་འདི། ད་ག་དེ་སྦེ་ཨིན་ཟེར་ཅི་རུང་ར་གུར་དཀར་རྒྱལཔོ་འདི་མནོ་བསམ་བཏང་ཡི་ཟེར་མས། ད་འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་མས། ཟས་བྲོ་བ་མེད་ཀྱང་ཟ་ཡུན་གཅིག་ཟེར། གོས་མཛེས་པོ་མེད་ཀྱང་ལོང་བ་གཅིག་ཟེར། གཉེན་གྲོགས་ངན་པ་བྱུང་ན་ཚེ་ཐར་གཅིག་ཟེར། ཨ་ནི་སྦེ་ད་འདི་ག་ཅི་སླབ་སྨོ་ཟེར། འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་སླབ་མས། གཉེན་དང་གྲོགས་འདི་ཐོབ་ཐང་རྩ་དང་སྤུ་ལས་ར་སྡོམ་ནི་མི་འོང་ཟེར། བརྟག་ཞིབ་ལེགས་ཤོམ་སྦེ་ཅིག་སྡོམ་དགོ་ཟེར་ལོ་རྒྱུས་ཨིན་ཟེར་མས། དེ་མེན་པར་སྦེ་ང་བཅས་ར་བཞེས་སྒོ་ཟ་བའི་སྐབས་སུ་ལུ་ཟས་བྲོ་བ་མེད་པར་བཞེས་སྒོ་བྲོ་བ་མེད་ཟེར་ཅི་རུང་ར་ཏེ་ཟ་ཐེངས་གཅིག་ར་ཨིན་ཟེར་སླབ་མས། ད་འུ་ནཱ་བ་ཁ་ནང་བྲོ་བ་མེད་པར་མི་སྡོད་ཟེར་སླབ་མས་ལགས། གཟུགས་ཁར་གྱོན་ནི་གི་གོ་ལ་འདི་མ་དགའ་མཛེས་ཏོག་ཏོ་མེད་ཟེར་ཅི་རུང་ར་ལོ་ངོ་གཅིག་ར་སྨོ། ཏེ་དེ་ལས་གོ་ལ་འདི་ལེགས་རུང་སོག་རུང་གྱོན་དགོ་མིན་ནུག་ཟེར། མ་གྱོན་རུང་བཏུབ་ཟེར། ད་ཨ་ནི་གཉེན་གྲོགས་འདི་ངན་པ་གཉེན་གྲོགས་འདི་གང་མེད་ཁུངས་མེད་ཅིག་ཚུད་པ་ཅིན་འབདན་མི་ཚེ་གཅིག་སྟབས་མ་བདེཝ་ཨིན་ཟེར། བཞག་རུང་མ་བཏུབ། སྡོད་རུང་མ་བཏུབ་སྦེ་ཨ་ནི་བཟུམ་སྦེ་འབད་ནི་ཡོད་ཟེར་མས། གཉེན་གྲོགས་འདི་ཏེ་མི་ཚེ་གཅིག་ལུ་སྟབས་མ་བདེཝ་སྦེ་ར་སྡོད་འོང་ཟེར། ཨ་ནི་གི་དཔེ་བཟུམ་སྦེ་ཨིན་པས་ཟེར། མི་ཚེ་གཅིག་ང་དང་མོ་བདེ་སྐྱིད་ཀྱི་ངང་ལུ་དེ་ལུ་སྡོད་དགོ་པ་ཅིན་དེ་ལས་ཏེ་དེ་གི་དེ་ལས་བྱ་བ་འདི་ཡུན་བསྲིང་སྟེ་གི་སྦེ་དེ་ལས་ཏེ་བརྟན་ཏེ་སྦེ་འབད་བ་ཅིན་ཏེ་འདི་ཁག་ཆེ་ནི་ཨིན་པས་ཟེར། ཁོ་ཡང་མནོ་བསམ་ཨ་ནེམ་ཅིག་ཤར་ཏེ་གི་སྦེ་ཨིན་པས། ཏེ་འདི་ཁྱོད་ཀྱིས་སླབ་མི་འདི་ཨ་ནི་སྦེ་ཁོ་གི་སེམས་ཁ་ལུ་སེང་ལྕམ་གྱིས་སླབ་མི་འདི་བདེན་པ་ཅིག་འདུག། ད་མོ་གི་ཁ་ཐུག་ལས་ད་མ་པ་ང་དང་གཅིག་ཁར་སྡོད་ནི་འབད་ན་ད་ཁྱོད་ར་ཁྱོད་ཚུ་ལུ་ད་དེ་ཅིག་ར་ཨིན། ད་ཏེ་མོ་གིས་སླབ་དོ་བཟུམ་སྦེ་དེ་ལས་ཏེ་བྱ་བ་འདི་ཚུ་ལཱ་འདི་ཚུ་མགྱོགས་དྲགས་སྦེ་འབད་མི་འདུག་པ། འདི་བརྟན་ཏོག་ཏོ་སྦེ་འབད་མི་འདི་ཏེ་དྲག་ནི་ཨིན་པས་ཟེར་ཐུགས་བཞེད་གནང་མི་ཤུལ་དོ་རུང་ཁོ་གི་ཁ་ཐུག་ལས་ཞག་ལྔ་གི་ཏེ་དུས་ཚོད་ཕར་འགྱངས་དེ་ལས་ཏེ་བཏང་ནི་གི་གོ་སྐབས་གནང་ད་ཡི་ཟེར་ཨིན་པས་ལགས། ད་ཨིན་རུང་ཁོ་གིས་ད་དེ་གི་སྐབས་ལུ་ད་ང་བཅས་གཉིས་ད་འབྲལ་བ་མེད་པར་སྦེ་སྡོད་ནི་ཨིན་ཟེར། ད་ཨ་ནི་གི་རྟགས་མཚན་བཟུམ་ཅིག་སྦེ་དེ་གི་རྟེན་འབྲེལ་བཟུམ་ཅིག་སྦེ་ཨིན་ཟེར་ཞིནམ་ད་སྐབས་ཅིག་སེང་ལྕམ་འདི་གི་དེ་ལུ་དཀྱིལ་ལུ་ད་ཨ་ནི་སྦེ་དེ་ལས་ཏེ་བཙུགས་བཞག་སྦེ་འབད་ཞིནམ་ཡ་ང་བཅས་གཉིས་མི་ཚེ་གཅིག་གཏན་གྲོགས་སྦེ་སྡོད་ནི་གི་འགྱུར་བ་མེད་པའི་གི་བརྡ་མཚོན་ཨིན་སྨ་རེ་ཟེར། ད་སྐབས་དྲི་མ་མེད་པ་ཅིག་སེང་ལྕམ་འདི་གི་ཨོལ་ལྐོག་ཁ་ལུ་བཙུགས་བཞག་སྦེ་འབད་ཞིནམ་དེ་ལས་ཏེ་རྒྱལཔོ་གུར་དཀར་ཁོ་ར་དང་ཤན་པ་རྨེ་རུ་རྩེ་གཉིས་དེ་ལས་ཏེ་ལོག་སྟེ་གི་སྦེ་དེ་ལས་ཏེ་ཕོ་བྲང་གི་ནང་ན་ལུ་བྱོན་ཅི་ཟེར་ཨིན་པས་ལགས། ལགས་སོ། ད་ད་རེས་ཨ་ནཱ་བཞག་གེ། ད་འཕྲོ་མཐུད་ནངས་པ་ལས་ཞུ་གེ་ལགས།